ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་ད་གསེར་ཏོག་བརྡུང་ནི་གི་ལོ་རྒྱུས་འདི་ཚུ་ཏེ་ཕར་སླབ་ཚུར་སླབ་སྦེ་ད་གསེར་ཏོག་བརྡུང་ནི་ཁ་ལུ་ཏེ་བསྐྱལ་ད་ཡི་སྨོ་ལགས། ད་གསེར་ཏོག་འདི་གསེར་གྱི་འོད་ཅིག་སྦེ་གསེར་ཅོང་ཅོ་སྦེ་དེ་ལས་ཏེ་གནམ་མེད་ས་མེད་བརྟན་དྲགས་སྦེ་སྲ་དྲགས་ཀོ་དྲགས་ཅིག་ད་ཨ་ནི་སྦེ་དགོཔ་འབདཝ་ད་ལུ་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་ད་ཐ་སྙད་འདི་ལུ་ཏེ་དེ་སྦེ་བཀའ་གནང་ཡི་ཟེར་མས། ད་གསེར་ཏོག་འདི་བརྟན་ཏོག་ཏོ་སྦེ་འགྱུར་བ་མེད་པ་སྦེ་ཏེ་དགོཔ་བཟུམ་ཅིག་འབད་བ་ཅིན་ཏེ་དེ་ལུ་རྒྱུ་ཆ་ག་ཅི་ར་དགོ་ཟེར་ད་ཨ་ནི་སྦེ་དྲིཝ་ད་ལུ་ཏེ་ཐ་སྙད་ཀྱིས་དེ་གི་ལན་འདི་དེ་སྦེ་སླབ་ཡི་ཟེར་མས། ད་ཏེ་གསེར་ཏོག་འདི་གཞན་དང་མ་འདྲཝ་ཅིག་སྦེ་གནམ་མེད་ས་མེད་བརྟན་ཏོག་ཏོ་སྦེ་ཕུ་བརྟན་ཏོག་ཏོ་སྦེ་མཛེས་ཏོག་ཏོ་སྦེ་ཨ་ནི་སྦེ་དགོཔ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་གསེར་ཏོག་འདི་ད་ཕོ་བྲང་གི་མགུ་ཏོ་ཁར་བཀལ། ད་དེ་ལས་ཏེ་ཕོ་བྲང་གི་ཕྱོགས་བཞི་ལས་མར་ལུ་ཏེ་ད་གསེར་ཏོག་འདི་བཤེད་ནི་གི་དེ་ལས་ཏེ་ཐགཔ་བཟུམ་སྦེ་ལྕགས་ཐག་བཟུམ་སྦེ་ཏེ་ཕོ་བྲང་གི་མགུ་ལས་སྦེ་མར་རྒྱུག་ཚུན་ཚོད་འབདཝ་ད་ལུ་ཏེ་ང་ཨ་ནི་སྦེ་བལྟཝ་ད་ལུ་དེ་ལས་ཏེ་ད་ལྕགས་ཐག་བཏགས་ཏེ་གི་སྦེ་ད་ཨ་ནི་སྦེ་བཞག་དགོཔ་བཟུམ་ཅིག་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ལྕགས་ཐག་འདི་འདོམ་660་དེ་ཅིག་ཏེ་བརྡུང་དགོ་ནི་བཟུམ་ཅིག་འདུག་ཟེར། ཡར་མགུ་ལས་ར་མར་རྒྱུག་ཚུན་ཚོད་ནང་འཁོད་ལུ་ད་ཏེ་ལྕགས་ཐག་རྐྱངམ་ཅིག་སྦེ་ཏེ་གསེར་ཏོག་གི་མགུ་ལས་མར་སྦེ་མར་རྒྱུག་ཚུན་ཚོད་ནང་འཁོད་ལུ་ཨ་ནི་སྦེ་བཏགས་བཞག་པ་ཅིན་ཏེ་རོ་ཁྱི་བཏགས་ནི་གི་ལྕགས་ཐག་བཟུམ་སྦེ་ཏེ་དགོད་བྲ་སི་སི་ཅིག་དང་རྔམ་ཏོག་ཏོ་ཅིག་སྦེ་མཐོང་ཟེར། ད་དེ་འབད་ནི་འདི་གིས་ད་དེ་ལས་གསེར་ཏོག་རེ་རེ་གི་འདོམ་རེ་རེ་གི་མཚམས་ལུ་དེ་ལས་ཏེ་ཡོབ་ཟེར་ཏེ་ཨ་ནི་ང་བཅས་ར་བཟུམ་ཅིག་འབད་བ་ཅིན་རྟ་ཁ་ལུ་ཡར་ཞོནམ་ད་ལུ་ཏེ་མི་གི་རྐངམ་བཀལ་སའི་གི་རྟ་གི་ཡོབ་ཟེར་ཡོདཔ་སྨོ་ལགས། ཨ་ནི་བཟུམ་སྦེ་ད་དེ་ལས་ཏེ་དེ་གི་རྒྱན་ཆ་བཟུམ་སྦེ་ཨ་ནི་རེ་བཙུགས་དགོཔ་བཟུམ་ཅིག་འདུག་ཟེར། ད་དེ་ལས་ཏེ་འདོམ་གསུམ་དེ་གི་ཨ་ནི་གི་མཚམས་ལུ་དེ་ལས་ཏེ་དོ་རུང་ནཱ་ལས་ཕར་ལུ་གྱང་ཁ་ལུ་ཕར་སྒྲིང་སྒྲི་སྦེ་བསྡམ་ནི་གི་དོན་དུ་ལུ་ལྕགས་ཀྱི་ཕུར་པ་ཙོག་པུ་རེ་རེ་ད་ཨ་ནི་སྦེ་འབད་ཞིན་ན་སྦེ་ཏེ་མགུ་ཡར་གསེར་ཏོག་ཁར་བསྡམ་མཇུག་འདི་མར་ད་ཨ་ནི་སྦེ་ས་ཁ་ལུ་སྒྲིང་སྒྲི་སྦེ་ད་ཨ་ནི་སྦེ་བརྡབ་བཞགཔ་བཟུམ་ཅིག་འབད་བ་ཅིན་ཏེ་གསེར་ཏོག་འདི་ག་ཅི་གིས་གནོད་མི་ཚུགས་ནི་མས་ཟེར། ད་ཨ་ནི་སྦེ་ཐ་སྙད་འདི་གིས་ལོ་རྒྱུས་ཨ་ནི་སྦེ་སླབ་ད་ལུ་ཏེ་དེ་ནང་འཛོམས་པའི་གི་གུར་དཀར་རྒྱལཔོ་ཁོ་ར་མ་གཏོགས་པའི་གི་གཞན་དེ་ནང་ཧོར་གྱི་བ་དུར་དང་ཤན་པ་ད་ཨ་ནི་འདི་ཚུ་གི་བློ་ལུ་ཏེ་བབ་ཏོག་ཏོ་སྦེ་ཡར་སོ་ཡི་ཟེར་ཨིན་མས། ད་ང་བཅས་ར་ཏེ་ག་ཅི་ར་འབད་ཟེར་ཅི་རུང་ར་ཏེ་ལེགས་ཤོམ་ཅིག་འགྱོ་དགོ་རུང་སོབ་ཅིག་འགྱོ་དགོ་རུང་ད་ཨ་ནི་འདི་ཁྲིད་འགྱོ་དགོ་སྨོ་ཤིག་ལགས། ཏེ་དེ་ནང་ལུ་ཡོད་མི་གི་མི་འདི་ཚུ་གི་སེམས་ཁ་ལུ་ཐ་སྙད་ཀྱིས་སླབ་དོ་བཟུམ་འདི་གསེར་ཏོག་འདི་དེ་སྦེ་བརྡུང་། ད་གསེར་ཏོག་འདི་གི་བཤེད་ནི་གི་བཤེད་གཟུགས་འདི་ཚུ་ལྕགས་ཐག་ཨ་ནི་སྦེ་བཏགས་བཞག་པ་ཅིན་ཏེ་ལེགས་ཤོམ་ཨིན་པས་ཟེར་ཏེ་ག་ར་གིས་དེ་སྦེ་སེམས་ཁ་ལུ་བབ་སྟེ་གི་སྦེ་དེ་ལས་དེ་སྦེ་དེ་ལས་ཏེ་ཆ་འཇོག་དེ་སྦེ་གྲུབ་པའི་ཤུལ་ད་དེ་ལས་ཏེ་དེ་ནང་གི་བ་དུར་དང་ཤན་པ་འདི་ཚུ་གིས་སླབ་ཡི་ཟེར་མས། ད་འབདན་ད་ཅི་ཁྱེད་ཀྱིས་ཡར་ལས་སླབ་མི་གི་གསེར་ཏོག་ག་ཅི་བརྡུང་ནི་ཨིན་ལོ་གུ་ཅི་བརྡུང་ནི་ཨིན་ལོ་ཟེར་མི་ཚུ་གི་ལོ་རྒྱུས་ཨ་ལུ་གི་བློ་བཟུམ་འདི་ཚུ་འབདན་བཞག་ད་སྨ་རེ་ཟེར། ད་དེ་འབདཝ་ད་གསེར་ཏོག་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འཛམ་བུ་གླིང་ནང་ལུ་ག་དེ་སྦེ་བརྡུང་མི་གི་བརྡུང་ཐངས་ཏེ་ང་བཅས་ཀྱི་ཧོར་གྱི་རྒྱལ་ཁམས་ནང་འབད་རུང་ཏེ་ཧེ་མ་གི་ལུགས་སྲོལ་བརྡུང་མི་གི་བརྡུང་ཐངས་ཡོད། ཨ་ནི་བཟུམ་སྦེ་ར་བརྡུང་པ་ཅིན་ལེགས་ཤོམ་ཨིན་ཟེར་གསེར་ཏོག་ཟེར་མི་འདི། ད་དེ་ལས་དེ་སྦེ་བརྡུང་ཚརཝ་ད་ལུ་ད་གསེར་ཏོག་འདི་བརྟན་ཏོག་ཏོ་སྦེ་དེ་ལས་ཏེ་གནོད་མ་ཚུགས་ནི་གི་དོན་དག་ལུ་ཏེ་ཕྱོགས་བཞི་ལས་མར་ལུ་ལྕགས་ཐག་འདི་གིས་བཏགས་བཞག་ད་པ་གིས་ཏེ་འཇམ་ཏོང་ཏོ་ཨིན་མས། ཏེ་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ད་འདི་བཟུམ་སྦེ་ཏེ་དེ་གི་ལྕགས་ཐག་འདི་ཚུ་བརྡུང་ནི་གི་ལྕགས་ཡང་ཏེ་ང་བཅས་ར་གི་ཧོར་གྱི་ཏེ་བང་མཛོད་ནང་ལུ་མ་ལངམ་ག་ནི་ཡང་མེད་ཟེར། ད་དེ་ར་མ་ཚད་དེ་ལས་ཏེ་ལྕགས་ཐག་གི་ནང་ལས་མར་ལུ་ཏེ་རྒྱན་ཆ་བཟུམ་སྦེ་ཏེ་ཡོབ་ཆེན་ཟེར། དེ་ལས་ཏེ་ལྕགས་འདི་ཕར་གྱང་ཁ་ལུ་ཕར་བརྡབ་ས་ཁ་ལུ་བརྡབ་ནི་གི་དོན་དག་ལུ་ད་དེ་ལས་ཏེ་ལྕགས་ཀྱི་ཕུར་པ་འདི་ཚུ་ཏེ་དགོཔ་ཐག་ཆོད་ཨིན་པས། ཏེ་ལེགས་ཤོམ་ཨིན་པས་ཟེར། ད་ག་དེམ་ཅིག་སྦེ་ཏེ་ལྕགས་ཀྱི་གསེར་ཏོག་འདི་ག་ལས་ཕར་ལྕགས་ཐག་བཏགས་ཏེ་མར་དེ་ལས་ཏེ་ས་ཁར་མ་བརྡབ་པ་ཅིན་ཏེ་ཏན་ཏན་ག་ནི་ཡང་མེད་ནི་མས་ཟེར། ད་དེ་ལས་ཏེ་དེ་གི་མཚམས་ལུ་མཚམས་མཚམས་ལུ་ཕར་ལུ་ཏེ་ད་ཨ་ནི་སྦེ་ང་བཅས་བཟུམ་འབད་བ་ཅིན་རྫས་བཟུམ་སྦེ་ཏེ་ལྕགས་ཀྱི་ཕུར་པ་རེ་བཏབ་བཞག་པ་ཅིན་ཏེ་གནམ་མེད་ས་མེད་བརྟན་ཏོག་ཏོ་འོང་ནི་ཨིན་པས་ཟེར། ད་དེ་ར་མ་ཚད་ཏེ་ཨ་ནི་བཟུམ་སྦེ་དེ་ལས་རྫས་བརྡབ་ཕར་གྱང་ཁ་ཨིན་རུང་ག་ཅི་ཨིན་རུང་སྒྲིང་སྒྲི་སྦེ་ཕར་མ་བརྡབ་མར་ས་ཁ་ལུ་སྒྲིང་སྒྲི་མ་བརྡབ་པ་ཅིན་ད་དེ་གིས་སྦེ་ལྟ་མ་ང་བཅས་ར་གི་མི་གི་ཚེ་སྲོག་ལུ་ཡང་སྐྱོན་འོང་། དེ་ལས་ཏེ་འཇའ་ཆི་ཆི་མི་མཐོང་ནི་མས་ཟེར། ད་ཨ་ནི་སྦེ་འབད་བ་ཅིན་ད་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཏེ་ག་གིས་ད་ཨ་ནི་སྦེ་ཏེ་ཐག་ཆོད་སོ་ཡི་ཟེར་ཨིན་པས། དེ་ལས་འདི་ར་མ་ཚད་ཏེ་ལྕགས་ཐག་འདི་ཁ་ལས་མར་ལུ་ང་བཅས་ར་གི་མི་གི་རྐངམ་བཀལ་ས་བཟུམ་སྦེ་རྐང་མཐིལ་བཟུམ་སྦེ་ད་ཨ་ནི་ཡོབ་ཆེན་འདི་ཚུ་གིས་དེ་ལས་ཏེ་བཏགས་མ་བཞག་པ་ཅིན་འདི་ཏེ་ག་དེམ་ཅིག་སྦེ་ལྟ་མ་གསེར་ཏོག་འདི་ལོག་སྟེ་གི་སྦེ་ཉམས་གསོ་རེ་འབད་དགོཔ་ཐོན་རུང་དེ་ལས་འདི་དང་བསྟུན་ཏེ་སྦེ་གི་ད་ལྟོ་ཏེ་ཕར་ཏེ་ལྕགས་ཐག་འདི་ཕར་གྱང་ཁ་ལུ་འཛེགས་བདའ་བའི་གི་སྐབས་ལུ་ཏེ་ལྕགས་ཐག་ཁ་ལུ་རྐངམ་བཀལ་ས་མེད་པ་ཅིན་དེ་ལས་ཏེ་རྟ་སྦེ་མི་བདེ་ནི་མས། ཏེ་དེ་འབད་ནི་འདི་གིས་ཏེ་གནམ་མེད་ས་མེད་ཐབས་ཤེས་ལེགས་ཤོམ་ཅིག་ཨིན་པས་ཟེར། ཏེ་ད་རིམ་པ་བཞིན་དུ་གི་སྦེ་ཏེ་ཨ་ནི་སྦེ་དེ་ལས་ཏེ་དེ་ནང་ལུ་བར་ན་ཀོ་ལས་མར་ལུ་ཙོག་ཕོ་བཟུམ་རེ་མ་བརྡབ། དེ་ལས་ཏེ་ལྕགས་ཀྱི་ཡོབ་ཆེན་རེ་མ་བཙུགས་པ་ཅིན་དེ་ལས་ཏེ་ཕོ་བྲང་གི་ཕྱོགས་བཞི་ལས་མར་ལུ་ལྕགས་ཐག་གིས་བཏགས་བཞགཔ་བཟུམ་སྦེ་ད་ཨ་ནི་སྦེ་གི་མཐོང་ནི་ཉེན་ཁ་འདུག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཨའུ་ཐང་ནི་ཁྱོད་ཀྱི་བློ་གྲོས་འདི་ཁྱོད་ཀྱི་གྲོས་འདི་ཁྱོད་ཀྱིས་བསྟན་པའི་གི་ཐབས་ཤེས་འདི་གསེར་ཏོག་གི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ད་ལོ་རྒྱུས་མང་དགོཔ་མིན་འདུག། ད་རྒྱུ་ཆ་ནང་ལུ་ཕངས་སེམས་མེད་པར་སྦེ་ཡོད། རྫོགས་ནི་མེད་པར་སྦེ་མགརཝ་ཁྱོད་ནང་ལག་རྗེས་འདུག། དེ་ལས་དེ་ནང་ལུ་མགར་ཡོད་འདི་ཏེ་ཕུ་མི་རྒྱལ་པོའི་གི་གསེར་ཏོག་བརྡུང་ནི་ཨིན་པས། དེ་འབད་ནི་འདི་གིས་ད་ཉིནམ་ད་རིས་ལས་ར་འགོ་བཙུགས་ཏེ་ཟེར། ཡང་ཉིནམ་ད་རིས་ལས་ར་འགོ་བཙུགས་ཏེ་གི་སྦེ་ཉིནམ་བདུན་གྱི་ནང་ན་ལུ་དེ་ལས་ཏེ་གསེར་ཏོག་འདི་བརྡུང་སྟེ་གི་སྦེ་རྒྱལ་པོའི་གི་ཕོ་བྲང་གི་སྒོ་ལུ་གསེར་ཏོག་འདི་བཀལ་ཚུགསཔ་སྦེ་འབད་དགོ་སྨ་རེ་ཟེར། རྒྱལ་པོའི་ཕོ་བྲང་གི་སྒོ་ལུ་གསེར་ཏོག་འདི་ཧེ་མ་ཡོད་མི་འདི་དེ་ལས་མེདཔ་བཟོ་གཏོར་བཏང་སྟེ་དེ་སྦེ་ར་བཞག་པ་ཅིན་ཏེ་ཏན་ཏན་ལེགས་ཤོམ་མེད། དེ་འབད་ནི་འདི་གིས་ཡུན་མ་རིངམ་ར་ཉིནམ་བདུན་གྱི་ནང་ན་ར་ཁྱོད་ཀྱི་གསེར་ཏོག་འདི་དེ་ལས་ཏེ་བཀལ་ཚུགསཔ་འབད་དགོ་སྨ་རེ་ཟེར་འབད་ཞིནམ་ད་དེ་ལས་ཏེ་ད་བློ་གནམ་མེད་ས་མེད་མང་དགོཔ་མིན་འདུག་ཟེར་གི་ཨ་ནི་སྦེ་ཐག་བཅད་དེ་གི་སྦེ་འབད་བའི་སྒང་ལས་གུར་དཀར་རྒྱལ་པོའི་གི་བློ་ལུ་ཨ་ནི་འདི་ཁོང་ཆ་ཁྱབ་ཀྱིས་ཐང་རྙེད་ཀྱི་གྲོས་འགོ་བཏོན། ཁོང་བ་དུར་དང་ཤན་པ་འདི་ཚུ་གིས་ཐག་བཅད་མི་འདི་གསེར་ཏོག་གི་བརྡུང་ཐངས་འདི་གསེར་ཏོག་བརྡུང་ཐངས་འདི་བཟོ་བཀོད་འདི་གུར་དཀར་རྒྱལ་པོའི་གི་བློ་ལུ་མ་བབས་ཟེར་མས། ཏེ་བློ་ལུ་མ་བབས་ཟེར་ཅི་རུང་ར་དེ་ནང་ཡོད་མི་མི་ག་ར་བློ་སེམས་གཅིག་ཁར་མཐུན་ཏེ་འབད་བའི་སྒང་ལས་ཐག་བཅད་ཚར་བའི་སྒང་ལས་ད་དེ་ལས་ཏེ་ཁོ་ཡང་ག་ནི་ཐེངས་མ་ཅིག་དེ་ནང་ལུ་སླབ་མ་ཚུགསཔ་ཅིག་ཏེ་ཡར་སོ་ཡི་ཟེར་མས། ཁོ་རའི་གི་མནོ་བསམ་བཏང་ཐངས་འདི་བཟུམ་ཅིག་འབད་བ་ཅིན་གསེར་ཏོག་འདི་གི་བཟོ་ལྟ་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ག་ཏེ་མ་འདྲཝ་ཅིག་མ་འདྲཝ་ཅིག་སྦེ་བརྡུང་ནི་གི་མནོ་བསམ་ཅིག་བཏང་བཏངམ་ཨིན་ཟེར་མས། ད་ཨིན་ཟེར་ཅི་རུང་ར་ད་དེ་ནང་གི་ཏེ་ད་གསུང་གྲོས་གནང་ཆོས་སྟོན་ད་ཨ་ནི་སྦེ་འབདཝ་འབད་ནི་འདི་གིས་ད་དེ་ནང་ལུ་ཁོ་ཡང་ག་ནི་སླབ་མ་ཤེས་པར་ད་གསེར་ཏོག་འདི་ཏེ་དེ་སྦེ་བརྡུང་ནི་ཨིནམ་སྦེ་ཏེ་དེ་སྦེ་ཆ་བཞག་ད་ཡི་ཟེར་ཨིན་པས་ལགས། ད་དེ་ལས་གསུངས་ཡི་ཟེར་མས། ཡ་ཡ་བཏུབ་པས། གཞན་དེ་བཞིན་ཏེ་ངེ་གི་མནོ་བསམ་ལུ་བཟུམ་ཅིག་འབད་བ་ཅིན་གསེར་ཏོག་འདི་གི་བཟོ་བཀོད་དང་འདི་ཚུ་ག་ཏེ་མ་འདྲཝ་ཅིག་སྦེ་བརྡུང་ནི་རྩིས་རྐྱབ་རྐྱབ་ཨིན། ད་ཁྱེད་དེ་ནང་འཛོམས་མི་གི་བློན་པོ་དང་བ་དུར་ཤན་པ་ཁྱེད་ག་ར་གིས་ཐག་བཅད་དེ་གི་ད་ད་རིས་ཏེ་ཁྱེད་ཀྱིས་ཐག་བཅད་པའི་གི་དབང་དུ་བཏང་བཞག། ད་གསེར་ཏོག་འདི་དེ་སྦེ་བཏུབ་པས་ཟེར། ད་ཨིན་རུང་ར་གསེར་ཏོག་བརྡུང་ནི་གི་ཉིནམ་འདི་ད་རིས་ལས་འགོ་བཙུགས་ཏེ་གི་སྦེ་གསེར་ཏོག་བརྡུང་ནི་ཨིན་ཟེར་མི་འདི་འབདན་ཏེ་ཨ་ཙི་ཅིག་བཏུབ་ར་མི་བཏུབ་པས། དེ་ཚུན་ཚོད་འཚབ་དགོཔ་མེད་ཟེར། འཚབ་འཚབ་འུ་སྦེ་འབད་ནི་གི་ལཱ་འདི་ལཱ་ལེགས་ཤོམ་ཅིག་མེན། གྲུབ་འབྲས་མི་ཐོན། འདི་ཨ་ཙི་ཕར་ཕུལ་ཤིག་ཟེར། ད་ང་བཅས་ཧོར་གྱི་ཨ་ནི་སྦེ་ཡོད་དོ་མས། ད་ང་བཅས་ནཱ་ལུ་འབད་རུང་དེ་ལས་ཏེ་རྒྱལ་པོའི་ལྟོ་ཟེར་ཟེར་ཏེ་དང་ཕུ་འབད་རུང་བོད་རྒྱལཔོ་ལྟོ་ཟེར་རྒྱུག་ཟེར་ཏེ་ང་བཅས་ར་གི་རྒྱལཔོ་དང་ཏེ་སྡེ་སྲིད་འདི་ཚུ་གི་སྒོ་ཁར་བཞག་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཧོར་གུར་དཀར་རྒྱལ་པོའི་གི་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ད་ཨ་ནི་སྦེ་བཞག་པའི་སྲོལ་ཡོད་ཟེར་མས་པ། ཧོར་གྱི་རྒྱལ་ཁབ་ནང་གི་ཨ་ལུ་དེ་ལས་ཏེ་ཕོ་རྒྱས་ལྟོ་རིལ་རིལ་ད་ཨ་ནི་ཐང་རྙེད་བཟུམ་སྦེ་གནམ་མེད་ས་མེད་བློ་ཁོག་ཡོད་མི་དཔའ་རྩལ་ཡོད་མི་གི་རིག་རྩལ་ཡོད་མི་ད་ཨ་ནི་འདི་ཚུ་བཙག་འཐུ་འབད་ཞིནམ་ལས་གུར་དཀར་རྒྱལ་པོའི་གི་ཏེ་སྒོ་ཁ་ལུ་སྒྲིག་བཅུག་སྟེ་བཞག་ནི་གི་སྲོལ་ཡོད་དོ་མས། ད་ཨ་ནི་བཟུམ་སྦེ་ར་ཟེར་སླབ་མས། གུར་དཀར་རྒྱལཔོ་འདི་གིས་ད་རིས་ད་ཁྱོད་ཨ་ལུ་བུ་ཚ་ཐང་ཡོད་ཁྱོད་ཐང་རྙེད་ཁྱོད་ད་རིས་ངེ་གི་སྒོ་ཁ་ལུ་སྒྲིག་བཅུག་སྡོད་ཤིག་ཟེར། ནཱ་ང་བཅས་ཧོར་གྱི་རྒྱལ་ཁབ་ནང་ལུ་གི་སྲོལ་དེ་སྦེ་ཡོད་ཟེར། ཧོར་གྱི་བུ་ཚ་ཏེ་དྲག་དྲགམ་བློ་རིག་གསལ་དྲགས་ཨ་ནི་ཆ་ཁྱབ་འདི་ངེ་རྒྱལཔོ་ངེ་གི་སྐུ་མདུན་ལུ་དེ་ལས་ཏེ་སྒྲིག་བཅུག་སྡོད་པའི་གི་སྲོལ་ཡོདཔ་ཨིན་ཟེར། དེ་འབད་ནི་འདི་གིས་ད་ཁྱོད་གཞན་དང་མ་འདྲ་བའི་གི་སྙིང་སྟོབས་གཞན་དང་མ་འདྲ་བའི་གི་རིག་རྩལ་ཏེ་གཞན་དང་མ་འདྲ་བའི་གི་སྟོབས་ཤུགས་ནུས་པ་བློ་ཁོག་འདི་ཚུ་ཏེ་ཁྱོད་ལུ་འདུག་ཟེར། དེ་འབད་ནི་འདི་གིས་ཏེ་སྔར་སྲོལ་གྱི་ཧོར་གྱི་སྒྲིག་ཁྲིམས་བཟུམ་སྦེ་ར་ཏེ་ཁྱོད་ཏེ་ངེ་གི་སྒོ་ཁ་ལུ་སྒྲིག་བཅུག་སྡོད་དགོཔ་ཨིན་ཟེར། ད་ད་རིས་ཁྱོད་ངེ་གི་སྒོ་ཁ་ལུ་དེ་ལས་ཏེ་སྒྲིག་བཅུག་སྡོད་ནི་གི་རྟེན་འབྲེལ་དེ་ལས་ཏེ་ཕྱག་ཞུ་ནི་གི་དེ་ལས་ཏེ་ལཱ་འགོ་དང་པ་ཨིན་པས། དེ་འབད་ནི་འདི་གིས་ད་རིས་དང་པ་ར་ཁྱོད་ཀྱི་རྟེན་འབྲེལ་གྱི་ཆེ་བ་ལུ་སྦེ་དམིགས་ཞིནམ་ལས་ ང་དཔོན་གུར་དཀར་རྒྱལཔོ་འདི་དང་ངེ་གི་ཨ་ཞེ་སེང་ལྕམ་གཉིས་ཀྱི་བཞེས་ཆ་འདི་ཨ་ནི་ཕོརཔ་འདི་ནང་ལུ་གསོལ་ཇ་བཀང་ཞིནམ་ལས་ཁྱོད་ཀྱིས་ནཱ་དྲངས་ཤིག་ཟེར་ཏེ་གུར་དཀར་རྒྱལཔོ་འདི་གིས་ཏེ་ཨ་ནི་སྦེ་དེ་ལས་བཀའ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཐང་རྙེད་འདི་གིས་ཏེ་ཁོ་གུར་དཀར་རྒྱལ་པོའི་གི་སྒོ་ཁ་ལུ་དེ་ལས་འདྲེ་འགྱུར་ཏེ་གི་སྦེ་ཕྱག་ཞུ་སྡོད་ནི་གི་སྤྲོ་བ་མིན་འདུག་པ་ཏེ། ད་ཨ་ནི་སྦེ་འབད་ནི་འདི་གིས་ད་ཁོ་གིས་ཐབས་ཤེས་ཅིག་སྟོནམ་ཨིན་པས་ལགས། ཕར་མི་སྡོད་ནི་གི་དོན་དག་ལུ། ད་དེ་ལས་ཏེ་ཐང་རྙེད་ཀྱིས་ཏེ་ལགས་སོ་ཟེར་ཏེ་ཞུ་ཡི་ཟེར་མས། ཁ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར། རྒྱལཔོ་རིན་པོ་ཆེ་ཟེར། ད་ནི་ང་ལུ་གོ་སྐབས་བཟང་ཤོས་ཟེར་ཨ་ནི་ཨིན་པས། ད་རྒྱལ་པོའི་གི་སྐུ་མདུན་ལུ་དེ་ལས་ཏེ་འདྲེ་འགྱུར་སྡོད་ནི་ཡོད་པ་ཅིན་ཏེ་དེ་བ་གོ་སྐབས་བཟངམ་ཟེར་བ་མིན་འདུག་ཟེར། གོ་སྐབས་བཟངམ་གཞན་མེད་ནི་མས་ཟེར་ཞིནམ་ཏེ་ཁོ་གིས་ལགས་སོ་ཟེར་ཞིནམ་ཏེ་ལགཔ་གཉིས་ཀྱིས་སྦེ་འབད་ཞིནམ་དེ་ལས་ཏེ་གཅིག་གིས་གཡས་པ་ལུ་གཅིག་གཡོན་མ་ལུ་གཅིག་འཐུ་སྦེ་འབད་ཞིནམ་ཏེ་ཨ་ཞེ་འདི་དང་རྒྱལཔོ་གཉིས་ཀྱི་གསོལ་ཇ་གི་ཏེ་ཞལ་དཀར་འདི་ཏེ་ཡར་འཐུ་སྦེ་མས། དང་པ་ར་དེ་ལས་གུར་དཀར་རྒྱལཔོ་འདི་ལུ་དེ་ལས་ཏེ་ཁོ་ལགཔ་གཉིས་རུབ་སྟེ་གི་སྦེ་དེ་ལས་ཏེ་གསོལ་ཇ་གི་བཞེས་ཆ་འདི་དེ་ལས་ཏེ་ཡར་ད་ཏེ་དེ་སྦེ་དྲངས་ཡི་ཟེར་ཨིན་པས་ལགས། ད་ཨ་ནི་དྲངས་མི་གི་སྐབས་ལུ་ད་དེ་ལས་ཏེ་ཁོ་གི་ལྷ་པ་ནང་ལས་མར་ལུ་དེ་ལས་ཏེ་ལྷབ་ཟེརཝ་ཅིག་ལུས། དེ་ལས་ཏེ་ལྷབ་འདི་དེ་ལས་ཏེ་སེར་དུ་དུ་ནག་དུ་དུ་སྦེ་ད་ཨ་ནི་སྦེ་ལྷ་པ་གི་དོང་གཉིས་ཆ་ནང་ལས་མར་ལྷབ་གཅིག་གི་ནང་ལས་མར་ལུག་གི་རྭཝ་བཟུམ་ཟེར་གཅིག་གི་ནང་ལས་མར་ར་གི་རྭཝ་བཟུམ་སྦེ་ཟེར་ད་ལྷབ་མས། ཏེ་ཡར་འཐེན་མར་འཐེན་སྦེ་ལྷབ་ལུས་སྦེ་ད་ཨ་ནི་སྦེ་དེ་ལས་ཏེ་ཏེ་རེ་སྐབས་ཡར་འཐེན་ཏེ་རེ་སྐབས་མར་ཁ་ལས་མར་ཡར་འཛུལ་ས་ས་སྦེ་ལྷབ་ཨ་ནི་སྦེ་ནག་སྟེ་འོངམ་ད་ལུ་དེ་ལས་ཏེ་ཁ་ལས་མར་ཡར་དེ་ལས་ཁ་ཆུ་འདི་ཚུ་ཐོན། ཏེ་ཨ་ནི་སྦེ་འགྱོ་རུང་སི་སི་སྦེ་ཏེ་ད་ལྟོ་ར་ལྷ་པ་ནང་མར་ལྷབ་འདི་དང་ཁ་ལས་མར་གྱི་ཁ་ཆུ་འདི་རྒྱལ་པོའི་གི་བཞེས་ཆ་ནང་ལུ་འཛག་ས་ས་འཛག་ས་ས་སྦེ་ཏེ་ག་ཅི་ཏེ་འགྱོ་རུང་སི་སི་ཅིག་སྦེ་རྣམ་པ་ཅིག་སྟོནམ་ད་ལུ་ཧོར་གུར་དཀར་རྒྱལཔོ་འདི་ཤི་ནང་སེམས་ཀྱི་གཏིང་ལས་ར་འགྱོ་རུང་དེ་གིས་སྦེ་ཁོ་གི་ལྷབ་འདི་དང་ཁོ་གི་ཁ་ཆུ་འདི་དང་དེ་གིས་སྦེ་འབད་ཞིནམ་ལགཔ་གཡསཔ་འདི་གིས་ལྷ་པ་བསུབ། ལགཔ་གཡོནམ་འདི་གིས་ཕོརཔ་འདི་ཡར་ལེན་སྦེ་འབད་ཞིནམ་ཨ་ཁ་ཁ་ཝའི་ཟེར་ཟ་འདྲེ་ཨ་ལུ་འགྱོ་རུང་མི་རུང་ཝའི་ཟེར། ཁྱོད་ཏེ་ཁམས་ཏེ་དེ་བ་དྭངསམ་ཅིག་སྦེ་མི་སྡོད་པ་ཟེར། ཁྱོད་འགྱོ་རུང་སྦེ་སྨ་རེ་ཟེར། ཁྱོད་ཀྱི་ཁམས་འདི་ཧིང་སངས་ས་སྦེ་མི་སྡོད་པ། དེ་ལས་ཏེ་ཨ་ནི་སྦེ་སླབ་ད་ལུ་དེ་ལས་ཐང་རྙེད་འདི་གིས་དེ་ལས་ཏེ་འདྲོག་པའི་གི་ཁུངས་སྦེ་འབད་ཞིནམ་དེ་ལས་ཁོ་གི་ལྷ་པ་ནང་ལས་མར་གྱི་ལྷབ་འདི་དེ་བ་མངམ་མས་ཟེར་མས། ཏེ་ལྷབ་འདི་དེ་བ་མངམ་སྦེ་ལྷབ་ཆ་ཅིག་ཆབ་རིལ་གཉིས་འདི་ཏེ་ལྷབ་ཧེང་སྐལ་ལྷ་པ་ནང་ལས་མར་ཐོན་དོ་བཟུམ་སྦེ་འབད་ཞིནམ་ཏེ་ལྷབ་ནར་ནར་ད་འཐེན། དེ་ལས་ཏེ་རྒྱལཔོ་དགོངསམ་ཁྲེལ་ལྷབ་མི་འཕྱག་ག་ཟེརཝ་ད་ལུ་དེ་ལས་ཏེ་ལྷབ་ལག་པ་གིས་སྦེ་དེ་ལས་གོ་གིས་སྦེ་ཨ་ནི་ཨ་ལུ་གིས་འཕྱག་ནི་འདུག་པ་སྨོ་ལགས། ད་རེས་ནངས་པ་ཨ་ལུ་འདི་དེ་སྦེ་མིན་ནུག། ཏེ་དང་ཕུ་གི་མི་འདི་ཚུ་ཏེ་ལྷབ་ཨ་ནི་སྦེ་ས་ཐག་ཁ་ལས་འཕྱག་པས་ཟེརཝ་ད་ཁོ་གི་ལྷ་པ་ནང་ལས་ལྷབ་འདི་ཕར་འཕྱག་འབད་ཞིནམ་ས་ཐག་ཁ་ལས་མར་པུ་ར་ལྷབ་དབུར་བཞག་ད་ཡི་ཟེར་ཨིན་པས་ལགས། ལྷབ་ཕྱེད་ཀ་ས་ཐག་ཁ་ལས་མར་འབད་ཕྱེད་ཀ་མར་ཁོ་རའི་གི་ཁ་གི་ཙོག་ལས་མར་འོང་། ཏེ་དེ་དོ་རུང་རྒྱལཔོ་དགོངསམ་ཁྲེལ་ཨ་འགྱོ་རུང་ཟེར་བ་ཅིན་དེ་ལས་ཏེ་ལྷབ་འདི་ལྕེ་གིས་སྦེ་བདའ་སྟེ་གིས་སྦེ་འབད་ཞིནམ་ཏེ་ཁ་ལུ་དེ་ལས་ཏེ་ལྷབ་འདི་གིས་གཞོང་ཟ་སྟེ་གིས་སྦེ་ད་ཨ་ནི་སྦེ་སྡོདཔ་ད་ལུ་རྒྱལཔོ་གུར་དཀར་འདི་གིས་གསུངས་ཡི་ཟེར་མས། ཨའོ་ཨ་ལུ་ཁྱོད་ཝའི་ཟེར། གཞན་ག་ཅི་ཁྱོད་ལུ་ལྕོགས་གྲུབ་འདུག་ཚང་འདུག་ཟེར། ཁྱོད་ཀྱི་གཙང་སྦྲ་འདི་འབདན་རྩ་དང་སྤུ་ལས་ར་མིན་འདུག་སྨ་རེ་ཟེར། ཁྱོད་ལྷབ་འདི་ཕར་ལེགས་ཤོམ་སྦེ་མི་འཕྱག་ག་ཟེར། དྲན་པ་བཏོན་མི་འབད་ག་ཟེར། ཁྱོད་ཏེ་ཟེར་ཏེ་རྒྱལ་པོའི་གི་སྐུ་མདུན་ལུ་ཏེ་གསོལ་ཇ་དྲངས། ཏེ་ཨ་ནི་སྦེ་འབདཝ་ད་ལུ་འབད་ཐངས་འདི་དེ་བ་དྲགཔ་ཅིག་འབད་དགོ་སྨ་རེ་ཟེར། ཨིན་རུང་ད་རིས་ཁྱོད་ཁག་མིན་འདུག། ཁྱོད་གསརཔ་འབད་ནི་འདི་གིས་ཟེར་ལོ་རྒྱུས་ཅིག་ཨ་ནི་སྦེ་གསུངམ་ཨིན་པས། དེ་ལས་ཏེ་གསུངམ་མས། ཨའོ་ཝའི་ཁྱོད་ཀྱི་གཙང་སྦྲ་འདི་མར་ཐང་གི་སྦུག་ལས་མཐོང་མི་གི་ཨ་ལུ་ཁྱོད་དེ་ལས་ཏེ་རོགས་སྒར་འདི་ཚུ་གིས་བོད་སྒརཔ་འདི་ཚུ་མི་དགོ་པར་བཀོ་བཞག་མི་འདི་ཁུངས་ཅིག་འདུག་པ་ཟེར། གཞན་ཁྱོད་ལུ་ལྕོགས་གྲུབ་དང་དེ་ལས་ཏེ་ནུས་པ་འདི་ཏེ་ག་ཅི་འདུག་པ། སྟོབས་ཤུགས་དང་ནུས་པ་ལྕོགས་གྲུབ་འདི། དེ་འབདཝ་ད་ལུ་ཁྱོད་ལུ་འབད་བཞག་ཅིག་མེད་དོ་འོང་ནི་མས་ཏེ་ཟེར། ཨ་ནི་ཁྱོད་ལུ་འབད་བཞག་མེད་ནི་འདི་གིས་ར་རོགས་སྒར་བཅའ་སྡོད་མི་གི་ཨ་མ་ལུ་ཐང་ནང་སྒར་བཅའ་སྡོད་མི་གི་དེ་ལས་འདི་ཚུ་གིས་ཁྱོད་བཀོ་བཞག་མི་འདི་ད་ཨ་ནི་ཨིནམ་འོང་ནི་མས་པ་ཟེར། ཏེ་རོགས་མི་དགོ་པར་ཨ་ནི་སྦེ་གཙང་སྦྲ་ག་ནི་མེད་འགྱོ་རུང་སི་སི་ཨ་ནི་སྦེ་མི་འདི་ཏེ་མི་དགོ་པར་བཀོ་བཞག་མི་ཨ་ལུ་འདི་དེ་ལས་ཏེ་བུ་ཚུ་འདི་དེ་ལས་ཏེ་མགར་བཟའ་ཆོས་སྒྲོན་འདི་གིས་ཐོབ་སྟེ་གིས་སྦེ་མོ་ར་གིས་འཁྱིད་འོང་སྦེ་ཏེ་མོ་གིས་བདག་འཛིན་འབད་ཡི་ཟེར། མོ་དང་གཅིག་ཁར་སྡོད་པས་ཟེར། ཨའོ་མགར་བཟའ་ཆོས་སྒྲོན་འདི་ཏེ་ལྷབ་ཟ་ས་མེད་ས་ཅིག་དང་ཁ་ཆུ་འདི་འཐུང་ས་མེད་ས་ཅིག་འཐུང་ནི་ཡོད་ནི་མས་སྨ་རེ་ཟེར། གུར་དཀར་རྒྱལཔོ་འདི་གནམ་མེད་ས་མེད་འགྱོ་ར་རོ་སྟེ་གིས་སྦེ་ད་ཨ་ནི་སྦེ་གསུངམ་ཨིན་མས་ཟེར་མས་ལགས། ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་གསུམ་རེ་གཉིས་ཏེ་ཁོ་ཧ་པ་ནང་ལས་མར་ཏེ་གནམ་མེད་ས་མེད་ཧབ་རྫོགས་ནི་མེད་པར་ཐོན་ཏེ་གི་སྦེ་དེ་ལས་ཏེ་ཁོ་གིས་སླབ་ཨིན་ཟེར་མས། མར་ཕྱི་ཁར་སོང་ཞིན་ན་ནཱ་མ་སྡོད་པར་ཕྱི་ཁར་སོང་ཞིན་ན་སྦེ་ཧབ་འདི་ཕར་ཧིང་སངས་ས་སྦེ་ཧབ་འདི་ཤུགས་སྦེ་རྩིས་བཀོ་ད་རྩིས་བཀོ་སྦེ་ལོག་ཤོག་ཤིག་ཟེར། ནཱ་ང་རྒྱལ་པོའི་གི་སྐུ་མདུན་ལུ་སྡོད་དགོཔ་བཟུམ་ཅིག་འབད་བ་ཅིན་ཁམས་འདི་དེ་བ་དྭངསམ་ཅིག་གཙང་སྦྲ་འདི་དེ་བ་དགོ་ཆེཝ་ཅིག་དགོཔ་ཨིན་ཟེར། ཏེ་ཁྱོད་ཀྱི་སྟོབས་ཤུགས་དང་ནུས་པ་ཁྱོད་ཀྱི་རིག་རྩལ་ཁྱོད་ཀྱི་བློ་ཁོག་ཁྱོད་ཀྱི་མནོ་བསམ་བཏང་ཐངས་ཅིག་འབདཝ་ད་ལུ་ཏེ་ཁྱོད་ངེ་གི་སྒོ་ཁར་སྡོད་དགོ་མི་འདི་ཏན་ཏན་ར་ཨིན་པས་ཟེར། ད་ཨིན་རུང་རྒྱལ་པོའི་སྒོ་ཁ་ལུ་འདྲི་གཡོག་འགྱོ་སྡོད་དགོ་པ་ཅིན་ཁམས་འདི་དེ་བ་དྭངསམ་ཅིག་གཙང་སྦྲ་འདི་དེ་བ་ཆེཝ་ཅིག་དགོཔ་ཨིན། ཁྱོད་ཀྱི་གཙང་སྦྲ་འདི་ཨ་ཙི་ཅིག་ཡོད་ར་མིན་འདུག་ཟེར། ད་ལྟོ་ད་ག་དེ་སྦེ་ཨིན་རུང་དང་པ་ར་ཁྱོད་ར་མར་སྒོ་ཁར་སོང་ཞིན་ན་ཧབ་འདི་ཙ་པིག་རྩིས་བཀོ་སྦེ་ལོག་ཤོག་ཤིག་ཟེར། ད་ཨ་ནི་སྦེ་རྒྱལཔོ་གུར་དཀར་འདི་གིས་གསུངམ་ད་ལུ་ཐང་རྙེད་འདི་གིས་དེ་གི་ལན་འདི་དེ་སྦེ་ཞུཝ་ཨིན་ཟེར་ཨིན་པས་ལགས། ད་རྒྱལཔོ་རིན་པོ་ཆེ་ཟེར། ངེ་གི་ཧབ་འདི་རྩིས་བཀོ་བ་ཅིན་འདི་མི་བཏུབ་ལགས་ཟེར། ཧབ་འདི་རྩིས་བཀོ་བཏུབ་བཟུམ་ཅིག་འབད་བ་ཅིན་ཏེ་ང་ར་བཀོ་ད་པ་ཏེ་ཧབ་འདི་ཏེ་ཕང་ཕར་འདྲཝ་སྦེ་དེ་སྦེ་བཞག་དགོཔ་ཅིག་མིན་འདུག་ཟེར། ཏེ་ང་ཧབ་འདི་ནཱ་ཧ་པ་ནང་ལས་གནངས་ཚེ་རུང་ར་ཏེ་ལོག་ཅི་ར་ཡར་ཧ་པ་ནང་འཐེན། དོ་རུང་མར་ནཱ་ཡར་འཐེན། དེ་ལས་ཏེ་སྡོད་ར་མ་བཏུབ་པའི་ངང་ལས་དེ་ལས་ས་ཐག་ཁར་ཆ་སྦེ་ཟེར་ས་ཐག་ཁ་ལས་མར་ང་རའི་སྒོ་ཁ་ལས་མར་ཆ་བཞག། ཏེ་ཡུདཔ་ཅིག་ཁ་ལས་ས་ཐག་ཁ་ལས་ཕར་ཡོད་མི་འདི་ཚུ་དེ་ལས་ཏེ་ཁམས་ལོག་རུང་ཏེ་ང་རའི་ལྕེ་གིས་ལོག་བདའ་ཟ་མི་འདི་ལུ་ཏེ་ཁུངས་ཅིག་ཡོདཔ་ཨིན་ཟེར། ངེ་གི་ཧབ་འདི་ལུ་ཏེ་གནམ་མེད་ས་མེད་གཡང་ཡོདཔ་ཨིན་ཟེར། གཡང་ཡོད་པའི་གི་ཏེ་ཧབ་ཅིག་ཨིན། དེ་འབད་ནི་འདི་གིས་ང་ར་ཕངས་ཏེ་གི་སྦེ་ཏེ་ཧབ་འདི་དེ་ལས་ཏེ་རྩིས་བཀོ་མ་ཧུམ་མ་སྡོདཔ་ཨིན་ཟེར་གཅིག་གི་ཁ་ཐུག་ལས། དེ་ལས་གཅིག་གི་ཁ་ཐུག་ལས་ཏེ་ཧབ་འདི་རྩིས་བཀོ་བ་ཅིན་འདི་གཡང་ཆགས་ཆགས་པའི་གི་ཧབ་འབད་ནི་འདི་གིས་ཏེ་ཁོ་གིས་ལེགས་ཤོམ་ཅིག་རྩ་ལས་སྤུ་ལས་ར་མི་འགྱོ་ཟེར། ད་ཨ་ནི་གཡང་ཡོད་པའི་གི་འདི་ཅ་ལ་འདི་ཕྱི་ཁར་ག་ཕྱེ་ར་བཏང་པ་ཅིན་ཏེ་སྐྱོན་དང་བར་ཆད་སྟབས་མ་བདེཝ་འདི་ཚུ་ཐོན་མི་ཨིན། ཏེ་དེ་འབད་ནི་འདི་གིས་ད་ཧབ་འདི་རྩིས་མ་བཀོ་བ་ཅིན་དྲག་འོང་ལགས་ཟེར། དེ་ལས་འདི་ར་མ་ཚད་ཏེ་ད་རྒྱལཔོ་རིན་པོ་ཆེ་ཐུགས་བཞེད་ནང་ལྷོད་སྦེ་གནང་ཤིག། ད་ཧབ་འདི་ཏེ་དེ་ཚུན་ཚོད་ཁམས་ལོག་དགོཔ་ཅིག་མིན་འདུག། ཏེ་ནཱ་རང་གི་གཟུགས་ཀྱི་ནང་ལས་ཐོན་ཐོན་པའི་གི་ཏེ་དེམ་ཅིག་ཨིན་པས། དེ་འབད་ནི་འདི་གིས་དེ་ཚུན་ཚོད་ར་ཁམས་ལོག་དགོཔ་ཅིག་མིན་འདུག་མེན་ན་ལགས་ཟེར། ད་ཨ་ནི་སྦེ་རྩིས་མ་བཀོ་བར་བཞག་པ་ཅིན་ལེགས་ཤོམ་ཨིན་ཟེར། ཨ་ནི་སྦེ་ག་དེ་སྦེ་ཟེར་ཞུ་རུང་ར་རྒྱལཔོ་གིས་དེ་ལས་ཏེ་གསུངས་མི་ཟེར་མི་ཏོ་གུར་དཀར་རྒྱལཔོ་འདི་གིས་ཨ་ཧོ། ཁྱོད་ཀྱི་བློ་འདི་མི་ག་གིས་བདེན་འཛིན་མ་རེག་གི་བློ་ཅིག་དང་མི་ག་གིས་ཆ་མ་བཞག་པའི་གི་བློ་ཅིག་ཁྱོད་སླབ་ཨིན་པས་ཟེར། རྒྱལ་ཁབ་གཞན་ཁར་ཡང་དེ་སྦེ་འོང་ཟེར་སླབ་མས། ནཱ་ང་བཅས་ཧོར་གྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་རྒྱལ་རབས་48ཐལ་ཅི་ཟེར་མས། ང་ར་རྩིཝ་ད་ལུ་ཏེ་རྒྱལ་རབས་འདི་49ཨིན་ཟེར་མས། ད་ཨ་ནི་གི་ནང་འཁོད་ལུ་དེ་ལས་ཏེ་ཧོར་གྱི་རྒྱལ་ཁབ་ནང་གི་སྤྱིར་བཏང་གི་རྒྱུ་ནོར་ལོངས་སྤྱོད་དང་དེ་གི་ནང་དོན་གཉིས་ལས་ང་གུར་དཀར་རྒྱལ་པོའི་གི་རྒྱལ་རབས་49ཚུན་ཚོད་ཀྱི་ནང་ན་གི་དེ་ལས་ཏེ་ནང་ཏེ་རྒྱུ་ནོར་ལོངས་སྤྱོད་དེ་ལས་གཞན་དང་གཞན་ཡོད་པའི་ཁར་ལུ་ཏེ་བླ་ལྕགས་སྲིད་པའི་སྲོག་ཟུར་ཟེར་ཡོད་ཟེར་མས། ཡང་ལྕགས་ཐེད་ལས་སྟོད་ཕུར་ཟེར། དེ་ལས་ཏེ་བླ་རྟ་ཡོ་བ་མི་ཟིན་ཟེར། ཐེ་རང་ཆགས་པའི་དུང་ཤོག་ཟེར། སྟེང་དུ་དཀར་མོ་རྩེ་རྒྱལ་ཟེར། ཟངས་དཀར་འོ་མའི་བཅུད་འཛིན་ཟེར། ཨ་ནི་བཟུམ་སྦེ་ང་བཅས་ཧོར་གྱི་རྒྱལ་ཁབ་ནང་ལུ་ཏེ་ཨ་ནི་སྦེ་རྒྱལ་པོའི་གི་བང་མཛོད་ནང་ལུ་ཏེ་ཨ་ནི་བཟུམ་གྱི་ནང་རྟེན་ཏེ་ཨ་ནི་འདི་ཚུ་ལུ་དེ་འབདན་ཏེ་གཡང་འདི་ཆགསཔ་ཨིན་ཟེར། ཏེ་ནང་རྟེན་ཨ་ནི་འདི་ཚུ་ལུ་འབདན་ཏེ་གཡང་ཆགས་བཀྲ་ཤིས་ཏེ་གི་སྦེ་ཏེ་ཨ་ནི་སྦེ་ཡོད་ཟེར་སླབ་པ་ཅིན་བདེན་འཛིན་རེད་ཟེར་སླབ་མས། ཏེ་འདི་མ་གཏོགས་པའི་གི་དེ་ལས་ཏེ་ཧབ་ལུ་གཡང་ཆགས་པས་ལོ། ཧབ་ལུ་གཡང་ཡོད་ལོ། ཧབ་རྩིས་བཀོ་བ་ཅིན་གཡང་འདི་ཚུ་ཉམས་འགྱོ་ཡོད་ལོ་ཟེར་མི་གི་ལོ་རྒྱུས་འདི་ཏེ་ང་གོ་ར་མ་གོ་སྨ་རེ་ཟེར་མས། ཁྱོད་ཨ་ལུ་མེན་མེན་པའི་གི་བློ་ཨིན་མས་ཟེར། དེ་ལས་འདི་ར་མ་ཚད་ཏེ་ང་བཅས་རའི་གི་ཧོར་གྱི་རྒྱལ་ཁབ་ནང་ལུ་གཞན་དེ་ལས་ཏེ་ཐེའུ་རང་སྨན་གྱི་རྐྱལ་པ་ཟེར་ཏེ་ཡོདཔ་སྨོ་ལགས། དེ་ལས་ཏེ་རྒྱུ་ལུ་ཟེར་ཉ་ཨ་ནི་ཚུ་ཏེ་གི་ཧོར་གྱི་རྒྱལ་ཁབ་ནང་གི་གཡང་ཡོད་པའི་གི་དེ་ལས་ཏེ་ཅ་ལ་རྒྱུ་ཆ་ལ་ཨིན་ཟེར་སླབ་མས། དེ་ལས་ཏེ་ཧོར་གྱི་ཡིག་ཚང་ནང་ཡོད་པའི་གི་དེ་ལས་ཏེ་ཕྱག་ཆ་ཡིག་ཚུ་སྤུན་གསུམ་ཟེར་ནང་ལུ་དེ་ལས་དེ་ནང་གི་དེ་ལས་ཡིག་ཆ་རྙིངམ་དེ་ལས་དེ་བཟུམ་སྦེ་རྟེན་གཡང་དྲུང་པ་འགྱིང་ཤེས་ཟེར། ཨ་ནི་བཟུམ་སྦེ་དེ་ལས་ཏེ་ལས་ཀྱི་བློན་ཆེན་ཟེར་ཏེ་ལེ་ཤ་ཡོད། ཏེ་དེ་ཚུ་ཧེ་མ་དེ་ལས་མོ་ནང་ལས་ཐོན་མི་ལོ། ཉ་ལུ་བྱིན་མི་ལོ་ཟེར་ཏེ་ལ་ལུ་ཅིག་ཆུ་ནང་བཏང་། ལ་ལུ་ཅིག་ཉ་གིས་ཟ། ལ་ལུ་ཅིག་མེ་བཏང་སྦེ་ད་ཨ་ནི་སྦེ་ལུས་སོ་ཡི་ཟེར། ཏེ་དོ་རུང་སེང་ལྕམ་གྱི་སྐེ་ལུ་བཏགས་པའི་གི་གཡུ་རབས་བདུན་ཟེར་ཏེ་ཡོད་ཟེར་མས། ཏེ་ལ་ལུ་ལྗང་ལ་ལུ་ཐོག་གི་ཀྲུམ། དེ་ལས་ཏེ་གོས་རབས་མེ་ཕུང་ཟེར། དེ་ལས་ཨ་ནི་བཟུམ་སྦེ་ཏེ་ལྷག་པར་དུ་སྒོ་ཡར་གྱི་རྟ་ཕོའི་གཡུ་ཟེར་ཨ་ནི་བཟུམ་ག་དེམ་ཅིག་ཡོད་ས་ཅི་རུང་ར་དེ་ཚུ་ཏེ་ད་སྟབས་ལེགས་སྟེས་དབང་ཅིག་གིས་སྦེ་ ལ་ལུ་བྱང་ལ་ལུ་མེས་འཚིག་ལ་ལུ་ཆུ་ནང་འབག་ལ་ལུ་ཉ་གིས་ཟ་སྟེ་གི་སྦེ་ཏེ་ཧོར་གྱི་རྒྱལ་ཁམས་ནང་གི་ཏེ་ནང་རྟེན་འདི་ཚུ་དེ་སྦེ་ཏེ་མེདཔ་བཟོ་ས་ས་ཅི་རུང་ར་ང་བཅས་ཀྱི་ཧོར་གྱི་རྒྱལ་ཁམས་ནང་གི་ཏེ་ཡང་ཉམས་ར་མ་ཉམས་ཟེར་སླབ་མས་ལགས། ད་ལྟོ་ཡང་ཏེ་ཡང་མ་ཉམས་པར་ཏེ་ནང་རྟེན་འདི་ཚུ་མེདཔ་བཏང་ས་ཅི་རུང་ཏེ་ཡང་མ་ཉམས་པར་དེ་སྦེ་ཡོདཔ་ཁྱོད་ཀྱི་ཧག་པ་ནང་མ་གི་ཧགཔ་འདི་རྩིས་བཀོ་བཀོ་གི་དེ་ལས་ཏེ་གཡང་འདི་ཚུ་ཉམས་འགྱོ་འོང་ཟེར་མི་འདི་ཚུ་འདི་དགོད་བྲ་གི་བློ་ཨིན་པས། བློ་མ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 ་ཕོ་བྲང་གི་ཕྱི་ཁར་སོང་ཤིག་ཐོན་སོང་ཞིནམ་ལས་ཧགཔ་འདི་རྩིས་བཀོ་ཤོག། ཏེ་བློ་མ་མ་ཤིག་ཟེར། ཏེ་ཨ་ནི་ལེགས་ཤོམ་ཨིན་ཟེར་ཨ་ནི་སྦེ་སླབ་ད་ལུ་དོ་རུང་ཐང་རྙེད་ཀྱིས་ཏེ་ཞུ་ཡི་ཟེར་མས། ལགས་སོ་ལགས་སོ་ལགས་ཟེར། རྒྱལ་པོ་རིན་པོ་ཆེ་ཟེར། ད་ཏེ་རྒྱལ་པོའི་གི་བཀའ་འདི་མ་ཉན་ཏེ་ཁྱོད་རྒྱལཔོ་ཨིན་མས། ཏེ་དགོངསམ་ཁྲེལ་འོང་ཟེར། ཏེ་ད་ཏེ་ང་གིས་དེ་ལས་ཏེ་སྲས་མ་ཞུ་བ་ཅིན་ཏེ་ལྟ་མ་ཏེ་ཉེན་ཁ་དང་འདི་ཚུ་ཏེ་བློ་འགྱོད་འདི་ཚུ་ལེ་ཤ་འབྱུང་ནི་ཉེན་ཁ་ཡོད། ད་ང་ར་གིས་ད་སྲས་ཞུ་དགོ་མི་འདི་ག་ར་ཏེ་ཁྱེད་ར་ག་ར་འཛོམས་ས་ལུ་རྒྱལ་བློན་འཛོམས་ས་ལུ་སྲས་ཞུ་ས་ཡི། ད་རྒྱལ་པོའི་གི་བཀའ་ཨིན་པས་ཟེར། ད་ཏེ་ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་ཏེ་སྨན་སྣ་ཅིག་མ་དེ་ཚེ་རིང་ཨིན་ཟེར། ཏེ་ག་དེ་སྦེ་ཨིན་ཟེར་ཅི་རུང་ར་སྨན་ཆུང་བུམོ་ཧ་པ་མེད་མི་ཟེར་དམ་ཚིག་མེད་མི་འདི་ཟེར་སླབ་དོ་བཟུམ་སྦེ་མས། སྨན་ཆུང་བུམོ་དམ་ཚིག་མེད་མི་འདི་རང་གི་བསྟེན་འགྲོ་སྦེ་ཏེ་ཚེ་ཧེ་མ་གི་ལས་ཀྱིས་བསྐྱེད་ཐོང་ཞིནམ་ལས་ཏེ་སྡོད་ར་སྡོད་དགོ་པས་ཟེར་སླབ་མས་ལགས། བྱ་རོག་ཤུམ་འབད་ནི་མེད་མི་འདི་ཏེ་མི་དགོ་ཟེར་མས། ཉིནམ་གཅིག་ཤུམ་འབད་ནི་མེད། ཉིནམ་གཅིག་ཨིན་རུང་ཏེ་རང་གི་འོག་ལས་འབད་མི་ལཱ་འབད་ནི་འདི་གིས་ཏེ་ཚོགས་ཡང་དེ་ལུ་བཏང་སྤྲང་ཡང་དེ་ལུ་སྤྲང་སྦེ་ཏེ་མི་ཚེ་གཅིག་རང་ཏེ་སྡོད་དགོ་ཟེར་སླབ་དོ་བཟུམ་སྦེ་ར་ཨིན་པས། ད་མདོར་བསྡུ་བ་ཅིན་ཏེ་ག་ཅི་ར་འབད་ཟེར་ཅི་རུང་རང་གི་ལས་དང་འཁྲིལ་དགོ་པས་ཟེར་ལོ་རྒྱུས་ཨིན་པས། ད་ཏེ་ང་གིས་ཞུ་ད་ཏེ་ད་ལྟོ་ལས་མ་ཞུ་བ་ཅིན་ཏེ་ལྟ་མ་རྒྱལཔོ་དགོངསམ་ཁྲེལ་འོང་ནུག། ང་གིས་སྲས་ཞུ་ཡི། ད་ད་རུང་རྒྱལ་པོའི་གི་བཀའ་ཨིན་མས། ད་དེ་སྦེ་འབད་བ་ཅིན་ཟེར་བ་ཅིན་ད་ང་གིས་ཧགཔ་འདི་རྩིས་བཏང་ནི་ལུ་ཏེ་དཀའ་ངལ་ག་ནི་མེད་ལགས། ཨ་ནི་སྦེ་ཞུ་ཞིནམ་ད་དེ་ལས་ཏེ་ཕྱི་ཁར་ཐོན་སྦེ་འགྱོ་ཞིནམ་ད་དེ་ལས་ཁོ་གིས་ཚ་ཉེ་དོན་མར་ཕྱི་ཁར་ཐོན་འགྱོ་ཞིནམ་ད་ཧགཔ་ཐེངས་མ་ཅིག་ཞུ་སྦེ་དེ་ལས་ཏེ་རྩིས་བཏང་ཡི་ཟེར་ཨིན་པས། རྩིས་བཏངམ་ད་ལུ་ཁོ་ཧགཔ་རྩིས་ཀྱི་ཤུགས་འདི་དེ་ལས་ཏེ་འབྲུག་གིས་རྐྱབ་སྟེ་སྐད་རྐྱབ་ཨིན་པས་ཟེར་སླབ་མས། ཧགཔ་རྩིས་ཐངས་ཀྱི་ཤུགས་ར། ད་འདི་གི་ཤུགས་ཀྱིས་སྦེ་འབད་ཞིནམ་ཕོ་བྲང་གི་ཁོ་ཕྱི་ཁ་ལས་ཧགཔ་རྩིས་བཙུགས་འབད་ནི་འདི་གིས་ཕོ་བྲང་གི་ཕྱི་ཁ་གི་ཡར་གྱི་དེ་ལས་ཏེ་ཁྱིམ་ཐོག་གི་ཟུར་ཁ་ལས་མར་ཡོད་མི་གི་དེ་ལས་བྱ་ཁྱུང་དང་དེ་ཚུ་གི་མགུ་ཏོ་དེ་ཚུ་སྤར་ཚར་ར་བཏང་ཡི་ཟེར་ཨིན་པས་ལགས། དོ་རུང་ཁོ་གིས་ཐེངས་མ་ཅིག་ཧིང་ཟེར་རྩིས་བཏངམ་ད་འབད་བ་ཅིན་ད་དེ་ལས་ཏེ་ཧགཔ་འདི་གིས་མར་ལས་ཡར་ཡོད་ཞིནམ་དེ་ལས་ཡར་རྒྱལ་པོའི་གི་གསེར་ཁྲི་ཁ་ལས་ཕར་ལུ་ར་བཞག་སྡོད་ཡི་ཟེར་མས་ཁོ་ཧགཔ་འདི། དོ་རུང་ཐེངས་མ་ཅིག་རྩིཝ་ད་འབད་བ་ཅིན་ཧགཔ་འདི་གིས་ཡར་ཡརཝ་ད་འབད་བ་ཅིན་ཁོ་རྩིས་བཀོ་བཀོཝ་མས་ག་གོ་ས་ལས་ཕར། དེ་ལས་ཚག་ཚག་ལོ་ཉིག་ཉིག་ལོ་ཟེར་གྱི་སྒྲ་དང་བཅས་པ་སྦེ་འབད་ཞིནམ་ད་དེ་ལས་ད་ཧགཔ་འདི་གིས་ཕར་བཏོག་འགྱོཝ་ད་འབད་བ་ཅིན་དེ་ལས་ཏེ་ཨ་ནི་སྦེ་འབད་ང་ལས་དེ་ལས་རྒྱལཔོ་གུར་དཀར་རྒྱལཔོ་འདི་གིས་ཡར་ལས་མར་སྐད་སྦོམ་སྦེ་དགའ་བྱུང་ཟེར་མས། ཡ་ཡ་ཚོ་ཚོ་ད་བཏུབ་པས་བཏུབ་པས། ཁྱོད་ཧགཔ་རྩིས་ནི་འདི་བཏུབ་པས་བཏུབ་པས་ཁོ་རེ་ཟེར། ཏེ་ད་ཨ་ནི་སྦེ་སླབ་སླབ་ན་ར་དོ་རུང་ཁོ་གིས་ཐེངས་མ་ཅིག་ཤུགས་སྦེ་རྩིཝ་ད་འབད་བ་ཅིན་དེ་ལས་ཏེ་ཧགཔ་གི་བ་ཟིམ་རྒྱལཔོ་གུར་དཀར་གྱི་དེ་ལས་ཏེ་བཞེས་ཆ་གི་དེ་ལས་ནང་ལས་མར་ཡང་ཧགཔ་འདི་གིས་ག་ར་འཛུལ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་རྒྱལཔོ་གུར་དཀར་འདི་གནམ་མེད་ས་མེད་ཁམས་ལོག་སྟེ་གི་སྦེ་དེ་ལས་ཏེ་ཨའོ་ཁྱོད་ཤོ་རོ་སི་སི་གི་མི་ཟེར་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་སླབ་སྟེ་ཨིན་པས་ལགས། ཏེ་དོ་རུང་ཁོ་གིས་ཏེ་ད་ཧགཔ་ད་ཡོངས་སུ་རྫོགས་སྦེ་ར་རྩིས་དགོ། ད་ལོག་ཅི་ལོག་ཅི་ད་མི་བཏུབ། ད་རྒྱལ་པོའི་གི་བཀའ་ཨིན། ད་སྦེ་ཧགཔ་འདི་མ་རྩིས་རྩིས་ནི་མེད། ད་རྩིས་ནི་ཡོངས་སུ་རྫོགས་སྦེ་ར་རྩིས་དགོ། རྩིཝ་ད་འབད་བ་ཅིན་དེ་ལས་ཏེ་ཧགཔ་གི་བ་ཟིམ་ཅིག་གུར་དཀར་རྒྱལཔོ་ཁོ་རའི་གི་སྐུ་གཟུགས་ཁ་ལས་ཕར་ཡང་རེག་ཆི་ལོ་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ཧགཔ་རྩིས་ཀྱི་ཤུགས་ཀྱིས་སྦེ་དེ་ལས་དེ་ནང་གི་ཕོ་བྲང་འདི་ཚུ་ཡང་སྤར་དོ་བཟུམ་སྦེ་འབད་ང་ལས་མི་ལ་ལུ་ལ་ལུ་དོན་ཧིང་མེད་མི་ཚུ་དེ་ལས་ཏེ་འདྲོག་དེ་ལས་བྱོག་འགྱོ་ནི་ཁར་ལྷོད་ཅི་ཟེར་མས། དེ་ལས་ཏེ་དེ་ནང་ལུ་དོན་ཧིང་ཡོད་མི་འདི་ཚུ་པ་ཁྱོད་ཀྱི་ཧགཔ་རྩིས་ཐངས་འདི་ཟེར་གནམ་མེད་ས་མེད་ལགཔ་ཐལ་ཚུ་བརྡུང་། དེ་ལས་ཏེ་ཕོཝ་ན་ན་ར་ད་ཨ་ནི་སྦེ་དགའ་ལུས་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དེ་ལས་ཏེ་རྒྱལཔོ་གུར་དཀར་གྱིས་སླབ་ཡི་ཟེར་མས། ཡ་ཡ་བཏུབ་པས་བཏུབ་པས། ཨ་ལོ་ཨ་ལོ་ཟེར་ང་བཅས་འབད་བ་ཅིན་ཨ་ལོ་ལུ་ཧན་ཏོང་ཏོ་སྦེ་སླབ་དོ་བཟུམ་སྦེ་ཨིན་མས། མགར་སྲས་ཚེ་རིང་ཟེར། ཚ་བོ་ལོ་བརྒྱ་ཟེར། ཐང་རྙེད་ལྷ་དར་ཟེར། ཉི་འབུམ་བཀྲ་ཤིས། ཨ་ཡོ་བུ་སྐྱིད། བུ་ག་ནད་མེད་ཟེར། ཨ་ནི་བཟུམ་སྦེ་ཏེ་ལ་ལ་མེན་ངེ་གི་རྩ་གི་རྩ་གི་ཟེར། བློ་འགོ་བློ་འགོ་ཟེར་སླབ་དོ་བཟུམ་སྦེ་ཨ་ལོ་ཨ་ལོ་ཟེར་སླབ། ད་བཏུབ་པས་བཏུབ་པས། ཧགཔ་མ་ཕུད། ཧགཔ་ད་བཏུབ་པས། ཧགཔ་ཨ་ནེམ་ཅིག་གིས་ཟེར། ད་ཨ་ནི་སྦེ་སླབ་ད་དུས་མཉམ་དུ་ཧ་པའི་གི་བ་གཟིམ་ཆུང་ཀུ་ཅིག་དེ་ལས་ཏེ་རྒྱལ་པོའི་གི་དེ་ལས་ཏེ་ས་ཐབ་ཁ་ལས་ཕར་དེ་ལས་ཨ་ནི་སྦེ་རེ་ཆི་ལུ་འུ་ཟེར་ཨིན་པས་ལགས། དེ་ལས་དེ་ནང་སྡོད་མི་ཚུ་ཡར་ལུ་རྒོད་དྲགས། དེ་ལས་ཡར་ལུ་འདྲོག། ད་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། དེ་ལས་ཏེ་དེ་ཅིག་གི་བར་ན་ཐག་ཉེ་ལོག་ཡར་ཐོན་ནུག་འུ་ཟེར་ཨིན་པས། ཏེ་ང་ད་ཅི་ལས་རྒྱལཔོ་རིན་པོ་ཆེ་ལུ་ཞུ་ཡི་མེན་ན་ལགས་ཨ་ཟེར། ངེ་གི་ཧབ་འདི་དེ་ལས་མ་བརྩི་བར་ང་རའི་ཕང་ཕར་བཞག་མི་འདི་ད་ཨ་ནི་ཧབ་འདི་ལུ་གཡང་ཡོད་ཟེར། དེ་ར་མ་ཚད་ཏེ་ངེ་གི་ཧབ་འདི་རྩིས་བཀོ་བའི་སྒང་ལས་ད་ཨ་ནི་བཟུམ་གྱི་སྟབས་བདེཝ་དང་མ་བདེཝ་རྟགས་མཚན་ལེ་ཤ་བྱུངམ་ཨིན། ད་དེ་འབད་ནི་འདི་གིས་ང་ཧབ་འདི་དེ་ལས་ཏེ་མ་བརྩི་གེ་ཟེར་ཞུཝ་ད་ཏེ་རྒྱལ་པོ་གིས་གསན་མ་བཏུབ་པར་ཏེ་རྒྱལ་པོའི་བཀའ་ཨིན་པས། ཏེ་རྒྱལཔོ་ཐུགས་དགོངས་ཁྲེལ་ནི་མིན་ནུག། ཏེ་ང་ཧབ་འདི་ཏེ་ཡོངས་སུ་རྫོགས་སྦེ་ར་བརྩི་ཚུགས་ཡི་ཟེར། ད་ང་རྒྱལ་པོའི་གི་སྐུ་མདུན་ལུ་ཏེ་ཕྱག་ཞུ་སྡོད་ནི་ཡོདཔ་ཅིག་སྦེ་ཟེར། ད་ཨ་ནི་སྦེ་ཞུཝ་ད་ཟེརཝ་ད་ལུ་ག་ར་གིས་སླབ་ཨིན་ཟེར་མས། ཨ་ཨིན་ཨིན་སྨ་རེ་ཟེར། ཨིན་ཨིན་རོགས་ཐག་ཉེ་གིས་སླབ་མི་འདི་བདེན་སྨ་རེ་ཟེར། ད་ཅི་ལས་ར་ཁོ་གིས་ལོག་ཅི་ར་ཞུ་ཡི་བོ་ཟེར་ཏེ་ད་ཨ་ནི་སྦེ་སླབ་ད་ལུ་ཏེ་གུར་དཀར་རྒྱལཔོ་འདི་དང་སེང་ལྕམ་གཉིསཔོ་འདི་ཨ་ཙི་ཙི་ཞེ་སྐྱེངས་སུ་ཅིག་འགྱོ་སུ་ཅིག་རུང་ར་དེ་ལས་ཏེ་འབད་ཐབས་ག་ནི་མ་བྱུང་ཟེར་ཨིན་པས་ལགས། ད་ད་རེས་ཨ་ནཱ་བཞག་གེ་ལགས། ལགས་སོ། བཀའ་དྲིན་ཆེ་ལགས།